སྐུ་གཟུགས་བཟང་པོ་ལགས་སོ། ནི་ཇི་ཐི་ནོང་ཆ་ཟེ་མོ་ཐོར་ཨ་ནི་ནི་ཞུ་ལེ་ཞུ་ལེ་ལགས། སྤྱིར་བཏང་ནི་ཨོ་མ་ཀ་བདུད་རྩི་ཨུ་ཏུ་ད་བུ་གཤེགས་པ་གམ་ས་འཛམ་བུ་གླིང་ཨོ་ཀ་གི་ནི་བུ་དམག་འཁྲུག་ལངས་པའི་དུས་ཚོད་མེ་ལགས། ཐུར་ཐུར་ཤེལ་ལེ་ག་ཐུར་ཐུར་ཁོ་ལོང་ཕི་ནི་ཐུར་ཐུར་ག་རྒྱལ་ཁབ་བཅོམ་པའི་ག་བདུད་རྩི་ཨུ་ཏུ་ད་བུ་བདུད་རྩི་གཤེགས་པ་ཅ་ལགས། ནི་ཐུར་ག་ཐུར་ག་ཕན་ཐོགས་པའི་ཐུར་ག་ཐུར་ག་ཕན་ཐོགས་པའི་ད་ག་བསམ་བློ་གནམ་མེད་ས་མེད་ཨོ་མ་ཀ་བདུད་རྩི་ག་རྒྱལ་ཁབ་དང་རྒྱལ་ཁབ་ཨུ་ཏུ་ད་བུ་བསམ་བློ་མིན་ལེ་ག་ཐུར་ག་ཐུར་ག་རྒྱབ་སྐྱོར་ར་ལེ་ཨུ་ཏུ་ད་བུ་མིན་ཁན་བསམ་བློ་ཨུ་ཏུ་ད་བུ་མིན་ཁན་རྒྱལ་ཁབ་ཨོ་ཀ་གི་ནི་བུ་ཨུ་ཏུ་ད་བུ་མིན་ཁན་གནམ་མེད་ས་མེད་ཉུང་ཉུང་གི་ལ་ལགས། པུ་ར་རང་རྒྱལ་ཁབ་ཐུར་ག་ཐུར་ག་བཅོམ་པའི་ཐུར་ག་ཐུར་ག་སོང་ཤེལ་ལེ་ཨེ་ཁན་ཨུ་ཏུ་ད་བུ་ཞེ་སྡང་ཨ་ནི་ཨུ་ཏུ་ད་བུ་ལག་ཆོན་ཁན་ཅ་མ་གཏོགས་བྱམས་དང་སྙིང་རྗེ་ཨ་ནི་ཨུ་ཏུ་ད་བུ་ཆོན་ཁན་ཨོ་མ་རྒྱལ་ཁབ་ནང་ཁན་གནམ་མེད་ས་མེད་ཉུང་པོ་གི་ལ་ཨ་ནི་ཞུ་ལེ་ལགས། གི་ནི་རང་བུ་ཨའི་ཏེན་དཔལ་ལྡན་འབྲུག་གི་རྒྱལ་ཁབ་ཨ་ནི་བུ་མ་ལགས། ཨུ་ཏུ་ཤོ་རྒྱལ་ཁབ་གཞན་དང་མ་འདྲཝ་རྒྱལ་ཁབ་གི་ལ་ལགས། ཅིག་གི་ཏེ་གི་ནི་ཞུན་ཅ་ལགས། ཨུ་ཏུ་ཁེ་པོ་ཤོ་གི་ཏེ་རང་ཡིད་མི་ལེ་མང་པ་ལགས། ཨོ་མ་ཨུ་ཏུ་ད་བུ་གནས་སྟངས་ཨུ་ཏུ་ད་བུ་སྡུག་དྲགས་གནས་སྟངས་ཨུ་ཏུ་ད་བུ་གཤེགས་པའི་སྐབས་ཀ་ཨའི་ཏེན་ག་དཔལ་ལྡན་འབྲུག་གི་རྒྱལ་ཁབ་ནང་ཀ་ནོར་བུ་རིན་པོ་ཆེ་ཏོ་རུ་བཞུགས་པ་ལ་མེ་ལགས། ནོར་བུ་རིན་པོ་ཆེ་ད་ག་ཤོ་ཨི་བུ་བཞུགས་པ་ཅ་ཡ་དང་ནེ་ར་ཨའི་ཏེན་མངའ་བདག་རིན་པོ་ཆེ་བཞུགས་པ་ཅ་མེ། མངའ་བདག་རིན་པོ་ཆེ་ན་སྐུ་འཁོར་བ་ལགས། འོ་ནུ་སྐུ་འཁོར་བ་བཞུགས་པ་ག་བརྟེན་གྱི་ཨོ་མ་ཨའི་ཏེན་འབྲུག་རྒྱལ་ཁབ་ཤོ་གཞན་དང་མ་འདྲཝ་རི་ལེ་ག་གནས་བརྟན་ཏོ་རུ་ཨུ་ཏུ་གི་ལ་ཨ་ནི་ཞུ་ལེ་ལགས། འོ་ནུ་གི་བ་ག་བརྟེན་གྱི་ཨའི་ཏེན་འབྲུག་རྒྱལ་ཁབ་ནང་ཀ་ཨོ་མ་ཨའི་ཏེན་ག་འཛམ་གླིང་ཞི་བདེ་ག་སྨོན་ལམ་ཨ་ནི་སྨོན་ལམ་ཆེན་པོ་ཏོ་རུ་ཚོགས་གནང་མ་མེ་ལགས། ཨུ་ཏུ་ད་བུ་ཨི་བུ་རྒྱལ་པོ་གི་ཐུགས་ཀ་འཁྲུངས་མ་བེ་ཡ་ལགས། ཨི་བ་ག་རྒྱལ་པོ་བ་ག་བསམ་བློ་ག་ཆོ་བེ་ཡ་ལགས། ཨི་བ་ར་མང་པ་ལགས། ཐུར་གི་ཐུར་གི་བཅོམ་པའི་ཐུར་གི་ཐུར་གི་དམག་ཕི་ལེ་ག་ཨུ་ཏུ་ད་བུ་བསམ་བློ་ཆོ་བ་མ་གཏོགས་ས་འཛམ་བུ་གླིང་གི་སེམས་ཅན་ཐམས་ཅད་རང་དམག་འཁྲུག་ཐམས་ཅད་ཞི་བདེ་རུ་ཨུ་བེ་ན་ཨ་ནི་ཐུགས་བསམ་བཞེས་ཁན་ཨི་བུ་རང་ཨུ་བེ་ཡ་ལགས། ཨི་བུ་རང་མང་པ། གི་ནི་རང་བ་ཨའི་ཏེན་དཔལ་ལྡན་འབྲུག་གི་རྒྱལ་ཁབ་ནང་ཀ་ནོར་བུ་རིན་པོ་ཆེ་སྤུས་ཀེ་ན་ནི་དཔག་བསམ་ལྗོན་ཤིང་སྤུས་ཀེ་ན་ནི་ཨའི་ཏེན་མངའ་བདག་རིན་པོ་ཆེ་བཞུགས་པ་ག་བརྟེན་གྱི་མངའ་བདག་རིན་པོ་ཆེ་ག་ཐུགས་ཀ་དགོངས་གཞི་ཐུགས་ཀྱི་འཁྲུངས་མི་ག་འཛམ་གླིང་ཞི་བདེ་སྨོན་ལམ་ཆེན་པོ་ཨ་ནི་ཨའི་ཏེན་འབྲུག་རྒྱལ་ཁབ་པ་ཚོགས་པའི་ག་གོ་སྐབས་མྱོང་པ་ག་ཨེ་བ་བུ་གནམ་མེད་ས་མེད་ཨོ་ད་ནང་ཀ་ཅ་མ་གཏོགས་ཁན་བ་བུ་གནམ་མེད་ས་མེད་ཤོ་ནང་ཕིལ་ཏེ་ཁེ་ཡ་དགའ་ཚོར་སྐྱེ་བའི་ཁེ་བ་གནམ་མེད་ས་མེད་གལ་ཆི་ལུ་ཐུར་གྱུར་བ་ལ་ཨ་ནི་ཞུ་ལེ་ལགས། ཨུ་ཏུ་ཤོ་ཨེ་བ་ག་སེམས་ཀྱི་གི་ཏེ་རང་ཡིད་ཀ་མི་ལེ་མང་པ་ལགས། ཨོ་མ་རྒྱལ་ཁབ་ཨོ་ཀ་དང་ཨོ་ཀ་གོ་ནི་བུ་ཐུར་གི་ཐུར་གི་ཁོ་ལོང་ཕི་ནི་དམག་ཕིན་ཆོ་བ་ཅ་ན་ལགས། ཐུར་གི་ཐུར་གི་ཞེ་སྡང་ཆེ་ལུ་ཆོ་ནི། ཐུར་གི་རྒྱལ་ཁབ་ཀ་ཐུར་མོ་བ་ཅོད་པའི་ཐུར་གི་ཐུར་མོ་བ་ཅོད་ཨུ་ཏུ་ད་བུ་ཨོམ་ཅང་རྒྱལ་ཁབ་ནང་ཀ་ནང་ཀ་དམག་འཁྲུག་ལོང་ཆོ་བ་ཅ་མེ། ཨོ་མ་ཀ་ཨོ་མ་ཨུབ་ཐུར་ག་དུས་ཚོད་ཀ་གི་ནི་ནང་མ་ཨའི་ཏེན་དཔལ་ལྡན་འབྲུག་གི་རྒྱལ་ཁབ་ནང་ཀ་ནོར་བུ་རིན་པོ་ཆེ་དང་དཔག་བསམ་ལྗོན་ཤིང་སྤུས་ཀེ་ན་ནི་ཨའི་ཏེན་མངའ་བདག་རིན་པོ་ཆེ་བཞུགས་པ་ག་བརྟེན་གྱི་མངའ་བདག་རིན་པོ་ཆེ་ག་ཐུགས་སྙིང་རྗེ་ཆེན་པོ་གི་འཁྲུངས་མ་ཨ་ནི་ཨའི་ཏེན་ཨ་ནི་འཛམ་གླིང་ཞི་བདེ་ག་སྨོན་ལམ་ཆེན་པོ་ཨུ་ཏུ་ད་བུ་ནང་ཀ་ཤོ་ཨའི་ཏེན་མངའ་བདག་རིན་པོ་ཆེ་གི་ལ་ལགས། འོ་ནུ་གི་བ་བརྟེན་གྱི་ཨེ་བ་ཀེ་ཨོམ་ཨུ་ཏུ་ད་བུ་མངའ་བདག་རིན་པོ་ཆེ་ད་ཁན་གྱི་བུ་ཤོ་ཨའི་ཏེན་མངའ་བདག་རིན་པོ་ཆེ་འབྲུག་གི་རྒྱལ་པོ་ད་ཁན་གྱི་བུ་དང་སྐུ་འཁོར་བ་ཤོ་སྐུ་ཚེ་རིང་མི་ག་སྐུ་ཚེ་བསྐལ་བརྒྱར་དུ་གནས་ནི་མཛད་འཕྲིན་གྱི་བུ་ཤར་གྱི་ཉི་མ་ཤར་བ་བུ་སྐྱེན་ཚེས་པ་ཚེས་ཐུར་གྱི་ག་ད་ཚེས་སོང་བ་ག་ལས་ངན་གྱི་བུ་ཧབ་ཐུར་ཇེ་བཟང་ཇེ་བཟང་ཀ་དང་རིང་དུ་བ་བུ་སྐྱེན་ཨའི་ཏེན་མངའ་བདག་རིན་པོ་ཆེ་ག་མཛད་འཕྲིན་དང་ཐུགས་ཀྱི་དགོངས་གཞི་གི་བུ་བསམ་པ་ལྷུན་གྱིས་གྲུབ་པའི་ག་ཨེ་བ་ཀེ་སྨོན་ལམ་ཤོ་ཨེ་བ་སྨོན་ལམ་ཚོགས་གནང་ཁན་གྱི་སྟབས་པའི་ཁེ་ལེ་ཨེ་ཞུ་ལེ། འོ་ན་ནང་གི་བུ་མངའ་བདག་རིན་པོ་ཆེ་གི་བུ་སྐུ་ཚེ་བསྐལ་བརྒྱར་དུ་གནས་པའི་ག་སྨོན་ལམ་བཏབ་པའི་ག་ཤོ་གནམ་མེད་ས་མེད་གལ་ཆི་ལུ་གི་ལ་ཨེ་ཞུ་ལེ། ཅི་ཕིས་ཁོབ་ཏང་གི་ཞུ་བ་མང་གི་ལ། ཨའི་ཏེན་འབྲུག་མངའ་བདག་རིན་པོ་ཆེ་དང་འབྲུག་རྒྱལ་ཁབ་འམ་ཨའི་ཏེན་འབྲུག་རྒྱལ་ཁབ་འམ་ཨའི་ཏེན་མངའ་བདག་རིན་པོ་ཆེ་སྤུས་ཀེན་ཤོ་ས་འཛམ་བུ་གླིང་ག་གནས་པ་གི་ཨོ་ག་ལམ་གོ་ནི་བུ་ཨའི་ཏེན་མངའ་བདག་རིན་པོ་ཆེ་དང་ནི་ཨའི་ཏེན་འབྲུག་རྒྱལ་ཁབ་ད་བུ་ཤོ་རྩ་དང་པོ་ལས་མྱོང་པའི་མར་པ་ཨན་ཞུ་ལེ་ལགས། ཨོ་མ་ཨོ་ག་འདི་ནི་བུ་ཞི་བདེ་ཆོ་བ་ག་འབྲུག་རྒྱལ་ཁབ་ནང་ག་ལྟོ་ཐུར་ཟ་ནི་བུ་བཅུད་ཆོ་བ་ག་དང་སྨན་ཁང་ཐུར་འདི་ནི་བུ་ཕི་རི་ཆོ་བ་ག་དང་ནི་ཨོ་ག་འདི་ནི་བུ་སེམས་ཨོ་ག་འདི་ནི་བུ་ཨོ་ག་ཆོ་ནི་བུ་སེམས་ཞི་བདེ་ག་ཆོ་ལེ་ག་ཨུ་ཏུ་ད་བུ་ཨེ་བ་མྱོང་ག་ཤོ་ཨི་བ་ག་བཀའ་དྲིན་གི་ལ་ཡ་ཨ་ནི་ལ། ཨའི་ཏེན་འབྲུག་རྒྱལ་པོ་མངའ་བདག་རིན་པོ་ཆེ་ག་བཀའ་དྲིན་གི་ལ་ཨ་ནི་ཞུ་ལེ་ལགས། ཨུ་ཏུ་ཀེ་བུ་ཤོ་ཨེ་བ་ཀ་ནི་གི་ཏི་གི་ནི་བུ་སེམས་ཀྱི་ཧེ་བེ་མང་པ་གི་ཏི་གི་ནི་བུ་སེམས་ཀྱི་ཡིད་ཀ་མི་ལེ་མང་པ་ཨ་ནི་ཞུ་ལེ་ལགས། ཨུ་ཐུ་ཤོ་ཨོ་མ་ཨའི་ཏེན་འབྲུག་རྒྱལ་ཁབ་ནང་ག་བཞུགས་མཁན་བ་གི་མི་སེར་བ་གི་ད་མཁྱེན་མི་ད་མཁྱེན་བྱ་བའི་གི་ནི་རང་བུ་ནི་ཨོབ་ཏུར་མ་མཁྱེན་ནི་ལ་ལྗང་ད་བུ་གི་ནི་ཤོ་ཉིང་མང་པོ་ཐུར་ཨིན་ཌི་ཡ་ནང་ག་ཆོ་བ་མེ་ལ། ནི་བྲ་རྒྱལ་ཁབ་ག་ཕྱི་རྒྱལ་ཁབ་ག་ཆོ་བ་གི་ངོ་ནང་ག་བརྟེན་གི་ཇི་གི་སེན་ཅ་ལ། ཨའི་ཏེན་འབྲུག་རྒྱལ་ཁབ་ག་ཁེ་ཆུ་ཨང་ཏེ་ཅམ། འབྲུག་རྒྱལ་ཁབ་ད་ག་བྱིན་རླབས་རང་མ་འདྲཝ་གི་ལ་ལ། བྱིན་རླབས་མི་འདྲཝ་ཧེ་ག་རྒྱུ་མཚན་ནང་གི་ལ་དང་ནི་ལ། མངའ་བདག་རིན་པོ་ཆེ་ག་བཀའ་དྲིན་གི་ལ་མེ་ལ། འབྲུག་རྒྱལ་ཁབ་གཞན་དང་མ་འདྲཝ་སྐྱིད་སྡུག་བདེ་སྐྱིད་ཧེ་ག་ཤུ་ལ། ཨུ་ནུ་ལྟ་བུ་གི་འོ་ག་ཤོ་ཨེ་བ་གི་གི་ཏི་གི་ནི་བུ་ཡིད་ཀྱ་མི་ལེ་མང་པ། ཨོ་མ་ཨའི་ཏེན་དཔལ་ལྡན་འབྲུག་གི་རྒྱལ་ཁབ་ནང་ག་མི་སེར་བ་དགའ་སྐྱིད་ཕུན་སུམ་ཚོགས་པ་ག་ཆོ་ལེ་མྱོང་མཁན་ནི་ཨུ་ཐུ་བུ་མངའ་བདག་རིན་པོ་ཆེ་ག་བཀའ་དྲིན་གི་ལ་ལ། དཔེ་ལྟ་བུ་ཐུར་ཞུན་ད་ནི་ལ། ཤིང་ཁེ་བུ་ཁེ་བུ་ཤིང་ཧབ་ཏུར་ཀ་ཏང་ཆོ་ནི་བུ་རྩ་ཁེ་བུ་འབྲིང་འབྲིང་མ་ནི་ལ། ཤིང་ག་ནི་བདག་གི་བ་གི་ནི་བུ་འདྲ། ནི་མེ་ཏོག་ཕོང་ནི་བུ་འདྲ་སེ་སེ་ནི་ལེགས་པོ་ཐུར་མ་སེ་ལ་ལ། ཤིང་ཧབ་ཏུར་ཀ་ཏང་ཆོ་ནི་བུ་ལ་རྩ་ཁེ་བུ་ལེགས་པོ་མ་ནི་ལ། ཧུ་ནུ་པུས་ཀིན་ཨའི་ཏེན་འབྲུག་རྒྱལ་ཁབ་ཧང་ད་བུ་ཆོ་ནི་བུ་མངའ་བདག་རིན་པོ་ཆེ་ག་མ་བཞུགས་པ་ཆོ་ནི་ལ་ཨའི་ཏེན་འབྲུག་རྒྱལ་ཁབ་ཀྱི་བུ་སྐྱིད་སྡུག་རྩ་དང་པོ་ལས་མང་པ་ལ། ཨོ་མ་ཨེ་བ་ཨོ་ཀ་འདི་ནི་བུ་ཨོ་ཏ་འདི་ནི་བུ་རྒྱལ་ཁབ་ཨོ་ཏ་འདི་ནི་བུ་ཨེ་བ་ཏི་ཏང་ཏི་ཏང་ཧའི་པེའོ། ཉི་ནང་ཁུ་ལེ་མོ་དོར་ནི་ཆོ་ལེ་དོར་གོ་སྐབས་དོར་འབྱུང་ན་མེ། ཝ་ནན་ཨོ་གི་ཨུ་ཕ་གི་ལ་ཡེག་པ་ཅང་འབྲུག་རྒྱལ་ཁབ་ཀྱི་ཨུ་ཕ་གི་ན་བུ་ཊཱན་གྱི་ཨུ་ཕ་གི་ལ་ན་ཡེག་པ་ཏི་ཏང་དོ་ངང་སིང་ནི་ཆོ་ལེ་ག་གོ་སྐབས་མྱོང་ན་མེ། ཨོ་ནི་ཨེ་བ་བཀའ་དྲིན་གི་ལ་ལ་མངའ་བདག་རིན་པོ་ཆེ་ག་མཛད་འཕྲིན་ག་བརྟེན་ནི་མྱོང་ཅ་མེ། རོག་ཏི་ངེ་ར་བ་ཀེང་ན་མེ། ནེ་བ་ཀ་ཀན་ཊི་བུ་ཊཱན་ཀན་ཊི་གནམ་མེད་ས་མེད་ལེགས་པོ་ཅ་ཞི་བདེ་ལེགས་པོ་ཅ་པིས་ཕུལ་ཅ། ཨོ་ན་ནང་གི་བུ་ནའི་ཏེན་ག་རྒྱལ་པོ་ད་བུ་རྒྱལ་པོ་ཨོ་ག་ར་མན་ཅ་ན་ཨ་ནི་རོག་བྱང་ཆུབ་སེམས་ངོ་པ་གི་ལ་ན་ཨ་ནི་ཨུ་ཐུ་ད་བུ་རོག་ཏི་དད་པ་ཕིན་པ་ན་མེ། ཨུ་ཐུ་བུ་ནི་རོག་ཏི་གི་ནི་བྲ་ཕྱི་རྒྱལ་ཁབ་ཀྱི་ཨའི་ཏེན་ནི་མོ་ཨ་ཐུར་ཅ་ན་ཨ་ནི་སྲུང་མ་མང་གི་མེ་ལ། ཆོ་བ་ག་ཤོ་ཆོ་བ་ནི་སྲུང་མ་གི་ལ་མེ་རོག་ཏི་བ་གི། ཨོ་ནུ་ད་བུ་གི་བ་བརྟེན་གི་ཨེ་བ་ཀ་ནི་ཨོམ་ནི་ཨོ་མ་ཨའི་ཏེན་འཛམ་གླིང་ཞི་བདེ་ག་སྨོན་ལམ་ཆེན་པོ་ཚོགས་པ་ག་བླ་མ་མང་པོ་ཐུར་ཨུ་ཐུ་ད་བུ་གདན་དྲངས་མཁན་ཨི་བུ་ཅེ་ལ། ཨོ་མ་རྒྱལ་ཁབ་ཨོ་ག་འབྱུང་མ་ཅེ་ལ། བླ་མ་ཕིས་ཀ་བ་ཐེངས་ད་གདན་དྲངས་ཏེ་རང་ག་རྒྱལ་ཁབ་ཀ་ཨུ་ཐུ་ད་བུ་བྱམས་དང་སྙིང་རྗེ་ཀིན་ཨུ་ཐུ་ད་བུ་སྨོན་ལམ་ཚོགས་པའི་ནང་ག་ཨོ་མ་ཨོ་འབྱུང་མ་ཅེ་ལ། འབྱུང་མ་མ་ཅམ་གི་ནི་རང་བུ་ད་ཨའི་ཏེན་འབྲུག་རྒྱལ་ཁབ་ནང་ག་ད་རེ་འབྱུང་མ་མེ་ལ། ཨོ་ནུ་ཨི་བ་བཀའ་དྲིན་གི་ལ་ལ། བླ་མ་རྩ་ཆེ་ལུ་འུབ་ཏུར་གདན་དྲངས། ཨུ་ཐུ་མངའ་བདག་རིན་པོ་ཆེ་ག་ཐུགས་ཀ་དགོངས་གཞི་སྙིང་རྗེ་དཔག་ཏུ་མེད་བྱང་ཆུབ་སེམས་དཔའ་དཔག་ཏུ་མེད་ནི་ཚེ་གི་ནི་ལ་ཚེ་བཙུན་མའི་མར་པ་ཨེ་བ་ཀི་ཨུ་ཐུ་ད་བུ་མངའ་བདག་རིན་པོ་ཆེ་ཐུགས་ཀ་ཨུ་ཐུ་ད་བུ་བྱམས་དང་སྙིང་རྗེ་ཆེ་ལུ་ཆོ་བ་བརྟེན་གི་ཨུ་ཐུ་ད་བུ་ཐེངས་ད་གདན་དྲངས་ནི་ཨུ་ཐུ་ད་བུ་རྙིང་མ་སྨོན་ལམ་རྙིང་མ་སྨོན་ལམ་ཞུ་ཆོག་ལ། ཨའི་ཏེན་འཛམ་གླིང་ཞི་བདེ་ག་སྨོན་ལམ་ཆེན་པོ་ཨུ་ཐུ་ད་བུ་ནི་ཚོགས་པའི་ག་གོ་སྐབས་གནང་མ་མཁན་ཨའི་ཏེན་མངའ་བདག་རིན་པོ་ཆེ་གི་ལ། ཨོ་ནུ་བརྟེན་གི་ཨེ་བ་ཀི་ཨོམ་ད་རེ་ནིང་ག་ད་སྨོན་ལམ་ཚོགས་མཁན་མི་སེར་བ་གི་ནི་བུ་འདྲ་ཐུགས་སྨོན་ཁེ་བུ་ལེགས་པ་གནང་ཤོག་ཨན་ཞུ་ལེ། མངའ་བདག་རིན་པོ་ཆེ་སྐུ་ཚེ་བསྐལ་བརྒྱར་དུ་བརྟན་པའི་ནང་སྐུ་འཁོར་བ་ག་མཛད་འཕྲིན་ཤིན་ཏུ་རྒྱས་པའི་ག་ཨུ་ཐུ་ད་བུ་སྨོན་ལམ་ནི་འཛམ་གླིང་ཐམས་ཅད་ནི་དམག་འཁྲུག་ཐམས་ཅད་ནི་ཞི་བདེ་ནི་མོ་རི་ལེ་ག་ནི་ལོང་ནི་ན་དགའ་སྐྱིད་ཕུན་སུམ་ཨུ་ནུ་ཨུ་ཐུ་ད་བུ་ཚོགས་ནི་མི་སེར་བ་ག་ག་ག་སྐྱིད་སྐྱིད་ཨ་ནི་ཨུ་ཐུ་ད་བུ་ཕུན་སུམ་ཚོགས་པ་ཆོ་ལེ་ག་སྨོན་ལམ་བཏབ་པའི་ག་ཤོ་གནམ་མེད་ས་མེད་གལ་ཆེ་ལུ་གི་ལ་ཨན་ཞུ་ལེ། ལགས་སོ་བཀའ་དྲིན་ཆེ། མི་སེར་གི་ཨ་ནི་ཇི་གི་ཧང་ཞུ་ལེ་ཡ་ཨ་ད་ནི་མངའ་བདག་རིན་པོ་ཆེ་ག་མཛད་འཕྲིན་ཁེ་བུ་ནི་ཐུགས་ཀ་དགོངས་གཞི་ཧང་ཏེ་ཞི་བ་ཅམ་ཨུ་ནུ་ཁེ་བུ་སྐུ་ཚེ་བསྐལ་བརྒྱར་དུ་གནས་ནི་མཛད་འཕྲིན་ཁེ་བུ་ཤིན་ཏུ་རྒྱས་པའི་ག་སྨོན་ལམ་ཅ་ཨན་ཞུན་ཅ། ཨུ་ཐུ་བུ་སེ་ཨའི་ཏེན་མི་སེར་བ་ཁེ་བུ་ཨུ་ཐུ་ད་བུ་རང་སྨོན་ལམ་བཏབ་གནང་ཅ་བེ་ཞུ་ལེ། ཨུ་ནུ་གི་བ་བརྟེན་གི་ཨེ་བ་ཀི་རང་ག་རྒྱལ་ཁབ་རང་གི་ཡིད་ཀྱ་མི་ལེ་མང་པ་རང་ག་རྒྱལ་ཁབ་ནང་ག་ནོར་བུ་དང་དཔག་བསམ་ལྗོན་ཤིང་སྤུས་ཀིན་བཞུགས་མཁན་མངའ་བདག་རིན་པོ་ཆེ་ཤོ་གི་ཏི་རང་ཐུགས་ཀྱི་ཨེ་བ་ཀ་སེམས་ཀྱི་གི་ཏི་རང་ཡིད་ཀྱ་མི་ལེ་མང་པ་ཨན་ཞུ་ལེ། མངའ་བདག་རིན་པོ་ཆེ་སྐུ་ཚེ་བསྐལ་བརྒྱར་དུ་བརྟན་པའི་སྨོན་ལམ་དང་ནི་འཛམ་གླིང་ཞི་བདེ་དམག་འཁྲུག་ཐམས་ཅད་ནི་མོ་རི་ལེ་ག་ཨུ་ཐུ་ད་བུ་སྨོན་ལམ་བཏབ་པའི་གནམ་མེད་ས་མེད་གལ་ཆེ་ལུ་གི་ལ། ལགས་སོ་བཀའ་དྲིན་ཆེ་ཞུན་ཅ་ལ། བྱང་ཆུབ་སེམས་མཆོག་རིན་པོ་ཆེ། མ་མཆིས་པ་དང་བཅས་གྱུར་ཅིག། སྐྱེ་བ་ཉམས་པ་མེད་པར། གོང་ནས་གོང་དུ་འཕེལ་བར་ཤོག། ལགས་སོ། ཨུ་ཐུ་ཇི་བསམ་འཆར་ལྟ་བུ་ཐུར་ཞུ་བ། ཇི་གི་ཨ་ནི་བསམ་བློ་འོང་ནི་མིན་ན་ཨ་ནི་ཞུ་ལེ་ལ། ཨ་ནི་ནེ་བ་ཁེ་བུ་ཨུ་ཐུ་ད་བུ་རང་ཨ་ནི་ཐུགས་བསམ་གཞན་ཅ་བེ་ཞུ་ལེ། ལགས་སོ་བཀའ་དྲིན་ཆེ་ལ། Thank you.